ཀུ་ལེ། ད་འགོ་དང་དང་པ་ར་ཁྱོད་ར་སློབ་གྲྭ་ག་ཏེ་ལུ་བལྟ་ཡི་ག། སློབ་གྲྭ་ནང་སྡོད་པའི་སྐབས་དེ་ལས་ཁྱོད་ཀྱི་སྤྲོ་བ་དེ་ག་ཅི་ནང་སྡོད་ཡི་ག། ཞབས་ཁྲ་འཐེན་ནི་ནང་ཨིན་ན། ཨེག་ཊིང་ནང་ཨིན་ན། ག་ཅི་ནང་ཨིན་ན་སྨོ། ཨ་ནི་ཅིག་ཁྱོད་ར་གིས་ཧེ་མ་ར་ཨ་ནེམ་ཅིག་སླབ་གནང་ཤིག། མདོར་བསྡུས་སུ་ཅིག་སྦེ། ལགས་སོ་ལགས། མ་པ་ད་སློབ་གྲྭ་མེན་པར་སློབ་གྲྭ་གི་ཧེ་མ་ལས་ར་ང་ར་ཨ་ཙི་ཅིག་དྲན་གསོ་ཅིག་སྦེ་འབདཝ་ད་ཧ་ལམ་ལོ་གཅིག་དང་ཕྱེད་ཀ་དེ་ཅིག་ཁར་ཨ་ནི་ལམ་འགྱོ་ཚུགས་མ་ཚུགས་ཅིག་སྦེ་སྡོདཔ་ད་ར་ཨའི་དང་ཨ་པ་གི་སྦུག་ལུ་སྡོད་སྦེ་ངེའི་ཨ་པ་གིས་ཨ་ནི་རྐངམ་ཨེབ་འདི་མེད་པར་ཁོ་རྐངམ་ཞཝ་འབད་ད་པ་ཧེ་མ་ཤིང་འདི་རྐྱབ་པར་འགྱོ་སྦེ་སྦེ། སོ་རོ་ཨ་པ་ནཱ་གཡོན་ཁ་ཐུག་ལུ་སྡོད། ཨའི་གཡས་ཁ་ཐུག་ལུ་སྡོད་སྦེ་སྦེ། སོ་རྐངམ་གི་ས་ཐོག་ལེ་ཤ་ཡོད་པ། ཨ་ནི་གི་སྦུག་ལུ་ང་ཡར་ལོང་སྦེ་ཆག་མ་ཆག་སྦེ་ཌེནསི་རྐྱབ། ཨའི་དང་ཨ་པ་འདི་ཚུ་གནམ་མེད་ས་མེད་དགོད་བྲ་ཨ་ནི་བཟུམ་གྱི་འབདཝ་གི་དཔེ་རེ་ལེ་ཤ་འདུག་ལགས། ང་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལས་ར། དེ་ལས་ཨ་ནཱ་ལས་སྦེ་འགོ་བཙུགས་སྤ་རོ་རིན་སྤུངས་ལས་དཔེ་ཆ་ལྟ་སྦེ་སྦེ་དེ་ལས་རིན་སྤུངས་ལས་དཔེ་ཆ་ལྟ་ཡི། རིན་སྤུངས་དཔེ་ཆ་ལྟ་སྦེ་སྦེ་དེ་ལས་རིན་སྤུངས་ལས་ཀླཱསི་ཕའིབ་ནང་ལུ་ལྷོདཔ་ད་ལུ་ཏེ་ང་ནཱ་ག་ཅི་ལོ་ཐིམ་ཕུག་ལུ་ང་ར་ཨ་ཞེམོ་དང་གཅིག་ཁར་འོང་སྦེ་སྦེ་ཨ་ཙི་སྡོད་ཡི་ནཱ་ལུ། ཏེ་སྡོད་པའི་གི་སྐབས་སུ་ལུ་ཏེ་ཨ་ཙི་ཅིག་ལཱ་ཏེ་ངེ་རེ་འབད་སྨྱོ་རྫས་རེ་ཟ་ཡར་འབད་མར་འབད་འབད་འབད་ཏེ་ཡུདཔ་ཅིག་ལས་སྤུན་ཆ་ག་ར་གིས་སྤང་ད་ཡི། ཏེ་སྤང་སྦེ་སྦེ་གནམ་མེད་ས་མེད་དཀའཝ་སྤྱད་སྦེ་སྡོད་ཡི་ཐིམ་ཕུག་ལུ་ཕར་ཚར་ཅིག་ཏེ་ཧ་ལམ་ལོ་གསུམ་དེ་ཅིག། དེ་ལས་ཨ་ནཱ་ལས་ཤུལ་མ་མར་ཡིད་འཛིན་གེསཊ་ཧའུསི་ནང་ལུ་བར་མེན་སྦེ་འཛུལ་སྦེ་སྦེ་ཏེ་དེ་ལས་ཨ་ནཱ་ལས་ཨ་ནི་པྲོ་ཕེ་སར་ག་ཅི་ལོ་སི་ཊེན་ཕོརཌ་ཡུ་ནི་ཝར་སི་ཊི་གི་པྲོ་ཕེ་སར་མཱརཀ་མེན་ཀོལ་དང་གཅིག་ཁར་ཕྱད་སྦེ་སྦེ་ཏེ་དེ་ལས་ཨ་ནཱ་ལས་ང་ཁུ་རུ་ཐང་སི་ཀུལ་ནང་ལོག་འཛུལ་ཡི། ཏེ་དེ་ལས་ཁུ་རུ་ཐང་ལས་སྦེ་མར་ལས་ཡར་སྦེ་ཏེ་ཡར་སྤུ་ན་ཁ་སི་ཀུལ་ནང་ལས་སྦེ་ཀླཱསི་12ནང་ལྷོདཔ་ད་ལུ་ཏེ་ཀླཱསི་12ནང་ལྷོདཔ་ད་PCNA ཐོན་སོང་སྦེ་སྦེ་ཏེ་ཊི་ཊི་ར་བཏང་ཡི་ཟེར་མནོ་ཡི། ད་འབདན་དཔེ་ཆ་ལྟ་མ་དགོ་ནི་མས། ང་ར་དགའ་མི་འབད་ནི་ཚུ་མནོ་བསམ་བཏང་སྦེ་སྡོད་ཡི། སོ་ཨ་ནི་སྦེ་སྦེ་ཏེ་2005ལུ་རོགས་མར་2005ལུ་ག་ཅི་ལོ་Save the Children གིས་སྦེ་མར་ཨ་ནི་མ་ལེ་ཤི་ཡ་ལུ་ཨིན། མ་ལེ་ཤི་ཡ་ལུ་ཁོང་མར་Children's Theatre Lab ཟེར་ཅིག་ཡོད་པ། འོ་མར་གྱི་པྲོ་ཕེ་སར་ཨ་ནི་ག་ཅི་ལོ་ཌོག་ཊར་ཐི་ཨེ་ཊར་གྱི་བེ་གེ་རི་ཡོ་ཟེར་མི་ཅིག་དང་མིང་ཀ་ནི་ཡཱས་སླབ་མི་ཁོང་གཉིས་རོགས་Save the Children གིས་སྦེ་ནཱ་འབོ་སྟེ་གིས་སྦེ་སི་པོན་སར་འབད་སྦེ་འོ་ཚེ་རིང་རྒྱལ་མཚན་གྱི་Triple J Media and Infotainment གིས་སྦེ་ཨ་ནི་འགོ་འདྲེན་འབད་སྦེ་སྦེ་ཏེ་ཉིནམ་བཅུ་ཐམ་འབད་མི་ཅིག་a crash course that is ཨ་ནི་improvisational theatre and different genres of theatre. དེ་ལས་ཨ་ནི་acting གི basics as a theatre artist. ཨ་ནི་བཟུམ་མའི་ཉིནམ་བཅུ་ཐམ་དེ་ཅིག་ཐོབ་སྦེ་སྦེ་དེ་ལས་ཨ་ནཱ་ལས་འགོ་བཙུགས་སྦེ་སྦེ་ཏེ་དེ་ལས་ཨ་ནི་ང་གིས་ང་ར་ཨ་ནི་ག་ནི་འབད་ནི་གི་དགའ་མི་འདི་ར་ཨ་ནི་ཨིན་མས་ཟེར་མནོ་བསམ་བཏང་སྦེ་དེ་ལས་ཨ་ནཱ་ལས་སྦེ་སྦེ་ཏེ་ཕིལམ་ཨིན་ཌསི་ཊི་རི་ནང་དེམ་ཅིག་སྦེ་ར་སྡོད་ཡི་ཏེ་ལགས། ཨོ་ཀེ། ཚེ་རིང་, by the way, ཁྱོད་ཀྱི་ཨ་ནི་ཀེམ་ར་འདི་ཨ་ཙི་ཅིག་ཀི་ལིན་འབད་ཚུགས་ག། ཀི་ལིན་ཡོད་ག། ཏེ་ཀེམ་ར་ཀི་ལིན་འབད་བ་ཏེ་མར་ཇའི་གོང་འདི་འགྱོ་མི་དགོ་ཏེ། ཅི་ཀ་ཏེ་མི་དགོ་ཏེ་འབད་ཚུགས་ག། མེན་མེན། ཀེམ་ར་འདི་མ་པ་ལས་ཀེམ་ར་ཨ་ཙི་ཅིག་ཨའུཊ་ཌེ་ཊེཌ་ཡར་སོང་སྟེ་མ་པ་ལས་ཏེ་ས་ཅིག་ར་ཨིན་དེས་མནོ་ཡི། ཨིན་ཟེར། ནི་ཕོན་ནང་ཧེ་མ་ཧེ་མ་གི་ཕོན་ཨིན། ཧེ་མ་ཧེ་མ་ཨམ་སྲུ་གི་ཕོན་ཨིན། དེ་ལས་ཨམ་སྲུ་ཨ་ནི་ག་ཅི་ལོ་ཨམ་སྲུ་ལུ་གསརཔ་ཅིག་ཉོ། ཨམ་སྲུ་གིས་འདི་བུ་ལུ་བྱིན། དེ་ལས་ད་རུང་ཨམ་སྲུ་ལུ་གསརཔ་ཅིག་ཉོ། ད་རུང་ལཱསཊ་ནང་ཨ་ནི་ཀེམ་ར་ཕོན་གཉིས་གཉིས་ཅིག་ཡོད་པའི་ནི་ཕོན། དེ་འབདཝ་ད་ཨ་ནི་this time པ་ཝ་གིས་མར་ལས་འབག་འོང་ནི་ཟེར་སླབ་མས། ཤའོ་མི་ཅིག་འབག་འོང་དོ་ལོ་ང་ལུ་མར་ཐའེ་ཝན་ལས། ཨོ། ཨོ་ཀེ། བཏུབ་པས་སྨོ། ད་ཚེ་རིང་ད་ཁྱོད་རའི་གི་མི་ཚེ་འདི་ནང་ལུ་ད་ཨ་ཙི་ཅིག་ཧིང་སངས་ས་མཐོངམ་མས། ད་ཅི་འདི་མ་པ་ལས་དེ་སྦེ་ར་ཨིནམ་དེས་མནོ་ཡི། ཁྱོད་ཨ་ནི་ཀེམ་ར་འདི་ཨ་ཙི་ཅིག་མ་ཁྱབ་མས། ད་ལྟོ་ཡང་སི་ཊོབ་པས། ལགས་སོ། ད་ཁྱོད་ར་གི་ཏེ་བེསི་ཀོབ་ནང་ལས་ཕར་ཡང་ཁྱོད་ཀྱིས་རྩེད་ནུག་སྨོ་ཚེ་རིང་། ཁྱོད་ཀྱི་བེསི་ཀོབ་འགོ་དང་དང་པ་འདི་ག་ཅི་འདི་རྩེད་ཡི་ག། འགོ་དང་པ་དང་པ་འདི་ཨ་ནི་ལགས། གཞན་ཨེག་ཅུ་ལི་ངོ་མ་ངོ་མ་ཨ་ནི་ང་བཅས་ཨ་ནི་ཐི་ཨེ་ཊར་གྱི་ཊེ་ནིང་འདི་རྐྱབ་པའི་གི་སྐབས་སུ་ལུ་ཨ་ནི་ང་བཅས་ཀྱི་སར་ཊི་ཕི་ཀེ་ཤཱན་ནའིཊ་ནང་ལུ་ཧེ་མ་ཌའི་རེག་ཊར་བྱོན་མི་ཚེ་རིང་དབང་རྒྱལ་ཡོད་མེན་ན་ལགས། ཁོ་ང་འབད་སར་འོང་སྟེ། ཁོ་ང་འབད་སར་འོང་སྦེ་ཏེ་ཁྱོད་ང་ངོ་ཤེས་ག་ཟེར་དྲིས་ཏེ། ཏེ་དེ་སྒང་ཏེ་ང་ག་ཅི་ངོ་ཤེས་ནི། ཏེ་ང་ཏེ་ཧོ་ལི་ཝུཌ་དང་ག་ཅི་ལོ་ཨིན་ཌི་པེན་ཌེནཊ་ཕིལམ་སི་ཊར་སྡོད་པའི་གི་སྐབས་སུ་ལུ་མས། བྷུ་ཊ་ནིསི་སོང་བྷུ་ཊ་ནིསི་མུ་བི་ཟེར་མི་ལྟ་ར་མ་ལྟ་བའི་སྐབས་སུ་ལུ་མས། དེ་སྒང་ལྟ་རུང་མ་ལྟ་རུང་རེ་རེ་གཉིས་གཉིས་ལྟ་ལྟཝ་ཅིག་ར་མས་འོ། ཨོ་ཀེ། ཏེ་ད་མི་ཟེར་ང་ངོ་མི་ཤེས་ཁྱོད་ངོ་མི་ཤེས་ཟེར་སླབ་ཅི། ང་ཚེ་རིང་དབང་རྒྱལ་ཨིན། ཏེ་ང་གིས་ཨ་ནི་Home Sweet Home ནང་ལུ་ཁྱོད་ལུ་རོལ་ཅིག་ཡོད། ཁྱོད་ཀྱིས་རྩེད་ནི་གི་སྤྲོ་བ་ཡོད་ག་ཟེར་སླབ་སྟེ། ཏེ་དེ་ལས་སྤྲོ་བ་འདི་ཡོད་ཟེར་སླབ་ཅི་ཏེ་ལགས། དེ་འབདཝ་ད་ལུ་ཏིག་ཏིག་ང་བཅས་ང་ཨ་ནི་TGMI དང་གཅིག་ཁར་སྦེ་སྦེ་the New Theatre གི་དེ་སྒང་ལས་ཕརསཊ་ཡར་ནང་འདི་ང་མར་ཨར་ཊིསཊ་སྦེ་སྡོད། སེ་ཀེནཌ་ནང་ལས་ཨོ་ཚེ་རིང་རྒྱལ་མཚན་གྱིས་ང་ཐི་ཨེ་ཊར་གྱི་ཌའི་རེག་ཊར་སྦེ་བཀལ་བཞག་སྦེ་སྦེ། དེ་ལས་ཨ་ནི་ད་ནིའུ་ཐི་ཡེ་ཊར་གྱི་ཀམ་པ་ནི་ཅིག་ར་ཨའུ་ཚེ་རྒྱལ་ང་བཅས་ར་གཉིས་ཆ་ར་ཊུར་འབད་དེ་ཧོལ་བྷུ་ཊཱན་ཚར་གཉིས་གསུམ་ཅིག་ར་སོང་ཡི་པ། ཨ་ནི་གི་སྐབས་སུ་ལུ་ཏེ་ཨ་ནི་ཧོམ་སུའིཊ་ཧོམ་འདི་ཧེ་པེན་འབད་འབད་འབད་ཏེ་དེ་ལས་ང་མ་ཐོབ་ལགས་ནཱ་ལུ། ཏེ་དེ་ལས་དེ་ཤུལ་ཤུལ་ད་དེ་དེམ་ཅིག་སྦེ་ར་དེ་ལས་ང་བཅས་ད་ཨའུ་ཚེ་རྒྱལ་ཤེས་པ་དེ་སྨོ་ལགས། ཨའུ་དཀོན་མཆོག་ཁྱོད་ཀྱིས་ག་དེ་སྨོ་ཏེ་གནམ་མེད་ས་མེད་པར་ཕེག་ཤ་ནིསཊ་ཨིན། ད་སི་ཀི་རིཔ་བྲིས་སྨོ་མཛད་མཛད་མཛད་རྐྱབ་གནམ་མེད་ས་མེད་ལོ་ལོ་སྦེ་དགོ་པས་ད་ཨའུ་ཚེ་རྒྱལ་གྱིས་ཏེ། ཏེ་ཨ་ནི་སྦེ་སྦེ་ཏེ་ཨ་ནི་ག་ཅི་ལོ་ཧེ་མ་གཅན་ཚ་ཀོ་མིའུ་ནི་ཀེ་ཤཱནསི་གི་ཕིལམ་ཨ་ནི་ག་ཅི་ལོ་ན་གཞོན་ཆ་རོགས་ཟེར་མི་འདི་ནང་ལུ་ཡང་ང་ཀཱསི་ཊིང་འབད་ཡི་ཏེ་ཚར་ཅིག། ཏེ་ལེ་ཊར་ཨོན་དེ་ལས་ཨ་ནི་དེ་ལས་རོགས་ཁོ་ར་ན་གཞོན་ཨ་ནི་ཀོ་མིའུ་ནི་ཀེ་ཤཱནསི་གི་གཞོན་ཨའུ་ཚེ་རྒྱལ་ང་གཉིས་ཆ་ར་ཀཱསི་འབད་ཡི་པ། ཏེ་ཤུལ་མ་ཨ་ནི་སྦེ་འབད་ཡར་མར་འབད་སྟབས་མ་བདེཝ་འབད་འབད་འབད་དེ་ལས་ཁོང་ཨེཀ་ཊར་གསརཔ་ཅིག་འཚོལ་འབད་འབད་བུམ་ཐང་ལས། ཏེ་ང་ཨེམ་ཅིག་སྦེ་ལུས་སོ་པས། ཨ་ནཱ་ལུ་ཡང་དེ་སྦེ་ལུས་སོ་ཡི། དེ་ལས་ཐེངཀ་ཡུ་སར་ནང་ལུ་ཡང་དེ་སྦེ་ར་ལུས་སོ་ཡི། ཐེངཀ་ཡུ་སར་ནང་གཞོན་ཨིན་ཕེཀཊ་ཧེ་མ་ང་ཡོད་འབད་འབད་པོསི་ཊར་ར་རི་ལིསི་འབད་རིག། ང་དང་རྣམ་རྒྱལ་མེན་ང་དང་དེ་ལས་ཧེ་མ་སོ་སོ་ཡོད། ཏེ་དེ་ལས་དེམ་ཅིག་སྦེ་ར་དེ་ལས་ཨའུ་ཚེ་རྒྱལ་གྱིས་ཨ་ནི་ག་ཅི་ལོ་སི་ཀི་རིཔ་འདི་ཚུ་ལེགས་ཤོམ་བཟོ་ང་མ་ག་ར་འབད་དེ་སྦེ་ཟེར་ཏེ་དེ་ལས་ཏེ་མེད་དེ། ཏེ་ཨ་ནཱ་ལས་འབད་འབད་འབད་ཡར་མར་ཡར་མར་ཅིག་འབད་དེ་སྦེ་ད་མ་ཏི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 ་འབད་རུང་ཚ་ཁ་ཚུད་མི་ཚུད་ལས་ཨ་ནི་DTS ཀོ་མིའུ་ནི་ཀེ་ཤཱནསི་ཟེར་སླབ་སྦེ་ང་བཅས་ཨའུ་རྡོ་རྗེ་དཔལ་མོ་ཡོད་མེན་ན། ཨའུ་རྡོ་རྗེ་དཔལ་མོ་གི་རོགས་མོ་གི་ལས་ངན་བུམོ་ཟེར་མི་ཅིག་རྩེད་ནི་ཡོད། ཨ་ནཱ་ལུ་རྩེད་གནང་ཟེར་དྲིས་པས། ཏེ་ང་བཏུབ་ཟེར་སླབ་སྦེ་ཨ་ནཱ་ཕརསཊ་ཕིལམ་ཨ་ནཱ་ཨིན་ཏེ་ལས་ངན་བུམོ་ནང་ལུ། ཨོ་ཀེ། ཏེ་དེ་ལས་ཁྱོད་ཀྱིས་དོ་རུང་ཨ་ནི་ཡོདཔ་ཏེ་ཨ་ནི་ལུ་ན་ནང་ལུ་ཡང་ཁྱོད་འདུག་མེན་ན་སྨོ། ལུ་ན་ནང་ལུ་ང་ཨ་ནི་པཱརཊ་ཆུང་ཀུ་ཅིག་ཡོད། ཨའུ་པཱརཊ་ཆུང་ཀུ་ཅིག་ཡོད། ཏེ་དེ་ལས་ཨ་ནི་སྦེ་ཡར་སོང་སྦེ་ལུ་ན་ནང་འདི་གཞོན་ང་གི་པཱརཊ་སྦོམ་ཡོད། ཏེ་སྡོད་ཀྱི་སྡོད་ཀྱི་སྦེ་ནཱ་ལུ་ང་བཅས་རི་ཧར་སཱལ་འདི་ཚུ་འབད་ཨ་ནི་འབདཝ་ད་ལུ་ཏེ་དཔའ་བོ་ཁོ་ར་གནམ་མེད་ས་མེད་ཨར་ཊིསི་ཊིཀ་འབད་འབད་འབད་ཏི་རུ་འདི་ཚུ་ཁོ་ག་ཅི་ཧེན་ཌལ་འབད་ནི་མི་དགའ་བས་ཏེ་དཔའ་བོ་གིས། ཏེ་ད་ཏི་རུ་ལེ་ཤ་མ་ཧེ་ཟེར་ཅིག་འོང་དགོཔ་ནཱ་འོང་དགོཔ་འདུག། ཏེ་ད་ང་གིས་སྟབས་མི་བདེ། ཏེ་ད་ཏི་རུ་སའིན་རྐྱབ་མི་སོལ་སིག་ནེ་ཊ་རི་ཅིག་དགོ་པས། ཏེ་ད་ཁྱོད་ར་ར་འབད་དགོ་ཟེར་ང་ལུ་ཨ་ནི་སྦེ་སླབ་བཞག་སྦེ་སྦེ། ཏེ་དེ་ལས་ཨ་ནཱ་ལས་པྲོ་ཌིའུ་སར་གྱིས་ང་ཏེ་འགན་ཁུར་འབག་སྦེ་སྦེ་ཏེ་ཨེཀ་ཊིང་འདི་འབད་མ་ཚུགས་པས་ཏེ་ཨའུ། So I am the associate producer of ཨིན་མས། ཁྱོད་མང་ཤོས་ཅིག་ད་ཁྱི་སྦེ་སྦེ་ར་མཐོང་ཡི་ང་ནཱ་ལུ། ཨིན། རོལ་ཆུང་ཀུ་ཅིག་ར་ཨིན་ཨ་ནཱ་ལུ། རོལ་ཆུང་ཀུ་ཅིག་ར་ཨིན། ད་ཅི་ཨ་ནི་ད་ང་ད་ཁྱི་འགྱོ་ཡི་ཟེར་སླབ་སྦེ་པ་ད་གིས་འོང་མ་བཏུབ་པས། ང་ཨ་ནི་སྦེ་འཐེན་ད་གིས་འོང་མ་བཏུབ་པས་པ། ཨ་ནི་ཕུ་ཊེཇ་འདི་གུ་ད་སི་སི་འདུག་པ་ཏེ། ཏེ་དཔའ་བོ་གིས་ཕར་རིན་པོ་ཆེ་ལུ་གཟིགས་ཨ་ནི་གཟིགས་ཕུལ་གནང་སྟེ་མས། ཨ་ནི་གཟིགས་ཕུལ་གནང་སྟེ་མས་ཟེར་དཔའ་བོ་གིས། རིན་པོ་ཆེ་གནམ་མེད་ས་མེད་གི་ཨ་ནི་ཞལ་གྱིས་ཤོར་ཏེ་ཨ་ནི་བཙུགས་ཟེར་གསུངམ་མས་ལོ་ཟེར། ཨ་ནི་བཙུགས་ཨ་ནི་མུ་བི་ནང་བཙུགས་ཟེར་གསུངམ་མས་ལོ་ཟེར། ཏེ་དེ་ལས་ཏེ་ཨིན་ཏེ་དེ་ལས། ཨོ་ཀེ་ཚེ་རིང་ད་སྨོ། ད་འགྲིག་གི་འབད་ཞིན་ན་let's come to the point. ང་བཅས་ར་གི་ཨ་ནི་གུ་ཨ་ཙི་འོང་དགོ་པས། འགྲིག་གི་འགྲིག་གི་སྦེ་ཚུར་ཁ་ཐུག་ལུ། ཨིན་པས་ཨིན་པས། ད་འགོ་དང་དང་པ་ར་ད་ཁྱོད་ར་ད་ཚུན་ཚོད་ཏེ་ཐི་ཨེ་ཊརསི་ནང་ལས་ཕར་ལུ་མ་ནི་སྦེ་སྡོད་ནུག་པ། ཏེ་ཁྱོད་དང་ང་ཡང་གནམ་མེད་ས་མེད་we were not that close, but we know each other སྨོ། ཨ་ནི་སྦེ་འབདཝ་ད་ལུ་དུས་ཅི་ང་འགོ་དང་པ་ཁྱོད་ལུ་ཊེ་ལི་ཕོན་བརྒྱུད་འཕྲིན་ཅིག་བཏང་སྦེ་སྦེ་ཚེ་རིང་། ད་དུས་ཅི་ངེ་གི་མེལ་ཨེང་ཀོར་འདི་ཁྱོད་འབད་དགོ་པས་ཟེར་ཤེས་པ་ཁྱོད་འབད་དགོ་པས་ཟེརཝ་ད་ལུ་the moment ཁྱོད་ཀྱིས་ཨ་ནི་གནས་ཚུལ་འདི་གོ་བ་ཅིན་ཁྱོད་ཀྱི་སེམས་ཁ་ལུ་ག་ཅི་འཆར་ཅི་གོ་ལགས། ལགས་སོ། ང་དྲང་སྟེ་ར་སླབ་པ་ཅིན་ང་མི་སྨོ་ཨར་ཊིསཊ་སྨོ་ཟེར་མངམ་ག་སྨོ་ཟེར་དྲི་བ་ཅིན་ང་ཨར་ཊིསཊ་ཨིན་ཟེར་སླབ་འོང་ཨའུ། ང་ཨ་ནེམ་ཅིག་ཨར་ཊིསཊ་ཨིན། སེམས་ཀྱི་ནང་ན་ལས་ར་ཨར་ཊིསཊ་ཨིན། ཨ་ནི་འབདཝ་ད་ལུ་ངེ་གི་ཨར་ཊིསི་ཊི་རི་འདི་ང་ར་ལུ་ཡོད་མི་གི་ཨར་ཊིསི་ཊི་རི་འདི་གིས་སྦེ་ཁྲེ་ཁྲེ་མི་གིས་ཀོམ་པི་རི་ཧེནཌ་འབད་མི་ཚུགས་པས་པ་ཨའུ་ང། ཡར་ལས་མར་གནམ་མེད་ས་མེད་འབད་བཞག་ཟེར་ཨ་ནི་བཟུམ་སྦེ་འབད་འབད། ཏེ་འདི་རོགས་ཀྱི་ག་ཅི་ལོ་ཕོལཊ་ཟེར་མེན། ང་ར་གི་ར་ཨིན། འདི་ང་ར་གི་ཕོལཊ་ཡོད་ནི་འདི་གིས་ར་ང་ར་ཨ་ནི་བཟུམ་སྦེ་ཨེགསི་པི་རེ་སིབ་སྦེ་ཨ་ནི་བཟུམ་སྦེ་འབད་ནི་འདི་གིས་གནམ་མེད་ས་མེད་ཀི་རི་ཨེ་ཊིབ་ཡོད་པའི་དོ་རུང་ཅིག་འདི། དེ་ལས་ཨ་ནི་ཀི་རི་ཨེ་ཊི་བི་ཊི་དང་ཨ་ནི་ཨེགསི་པི་རེ་སིབ་ནེསི་འདི་ཚུ་ག་ར་གཅིག་ཁར་འོང་འབདཝ་ད་ལུ་ཨ་ཙི་ཅིག་ཨོ་ཝར་ཝེལ་མིང་འགྱོཝ་མས་པ་མི་ལུ། ཏེ་ཨའུ་གིས་ང་ལུ་ཨ་ནི་བཟུམ་དེ་ཚེ་ང་ལུ་ཀོལ་འོང་སྦེ་སྦེ་ཨ་ནི་སླབ་པའི་གི་སྐབས་སུ་ལུ་ང་འདི་ཝའི་ག་དེ་སྦེ་ན་ཨའུ་དཀོན་མཆོག་ག་དེ་སྦེ་ན་ད་ག་ཅི་མནོ་བསམ་བཏང་སྟེ་གིས་སྦེ་ང་ལུ་ཨ་ནི་སླབ་ཨིན་ན། ཁོ་ང་ལུ་ག་དེ་སྦེ་བློ་གཏད་ཚུགསཔ་ཨིན་ན། ད་ལྟོ་ཚུན་ཚོད་ག་ར་གིས་ཨ་ནི་ང་གིས་ཨ་ནི་བཟུམ་སྦེ་ཨོ་པཱན་ཨེར་ཨ་ནི་ཨེམ་སིང་འདི་འབདཝ་འབད་ད་པ་ཨའུ། ཨོ་པཱན་ཨེར་ཨེམ་སིང་འདི། དེ་འབདཝ་ད་ལུ་ཨ་ནི་བཟུམ་སྦེ་ཀོན་ཕའིནཌ་ནང་ལུ་ང་བཅས་ར་ལའིབ་ནང་འགྱོ་སྨོ། དེ་ལས་ནེ་ཤ་ནཱལ་ཊེ་ལི་བི་ཤཱན་ནང་འབད་འབདཝ་ད་ལུ་དེ་ནང་ལུ་པོ་རོ་ཊོ་ཀོལསི་ཨེན་ཊའར་ལི་ཌི་ཕེ་རེནཊ་ཨིན་མས་ག་ར། The words that you have to choose, ཨ་ནི་ཚུ་ག་ར་the line of thought ག་ར་གནམ་མེད་ས་མེད་སོ་སོ་སྦེ་འབད་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་ང་གིས་ཨ་ནི་བཟུམ་མ་པ་ང་ར་གིས་ཏེ་I know that I can do it. དེ་འབདཝ་ད་ལུ་ང་ལུ་ཨ་ནི་བཟུམ་གོ་སྐབས་མ་ཐོབ་པ་འོ། ཏེ་ཨ་ནི་འབདཝ་ད་ལུ་ཨའུ་དཀོན་མཆོག་གིས་ང་ལུ་དེ་སྦེ་གོ་སྐབས་གནང་འབདཝ་ད་ང་འདི་ཚར་གཅིག་འདི་རྣམ་རྟོག་ལངས་ཡི། ད་འབདན་མནོ་བསམ་བཏང་སྦེ་ད་འབདན་དུས་ཅི་འབདན་ཏེ་ད་དཀོན་མཆོག་གསུམ་གྱིས་ཏེ་ད་ཏེ་ཅིག་འདི་ང་ར་བྱང་ས་ནང་ཡང་གནམ་མེད་ས་མེད་སེམས་ཅན་ལུ་ཆ་རོགས་འབད་ཨ་ནི་འབད་ནི་འདི་གིས་ད་སེམས་ཅན་གྱི་ད་ང་ར་གིས་འདི་ལཱ་ལེགས་ཤོམ་ག་ནི་འབད་འབདཝ་མེད། ཏེ་ད་སེམས་ཅན་ལུ་ལཱ་ལེགས་ཤོམ་འབད་འབདཝ་ཡོད་ནི་འདི་གིས་ཨ་ནི་གི་བྱིན་རླབས་ཅིག་སྦེ་ད་ཨ་ནི་བཟུམ་སྦེ་འོངམ་མས་ཟེར་མནོ་བསམ་བཏང་ཡར་སོ་ཡི་འོ། སེམས་ཅན་དེ་ཚུ་གི་སྨོན་ལམ་ཐེབས་ཐེབས་དེ་སྨོ། མ་པ་ཚེ་རིང་ད་ང་ཁྱོད་ར་ལུ་ལྟ་བུ་ན་བུ་སླབ་དོ་བཟུམ་སྦེ་འགོ་དང་པ་ཏེ་དུས་ཅི་གི་ཐད་ཁར་ང་ར་རྒྱབ་ཤ་དེ་ལས་ཧེ་མ་ལས་ཀྱི་སེལ་ཤེས་པ་མགོན་རྡོ་རྗེ་རྒྱབ་ཤ་ཏེ་དེ་ལས་ང་གིས་དུས་ཅི་གསརཔ་ཨ་ཝའི་ལྷག་པའི་ལྕོགས་གྲུབ་ཁྱོད་དང་མཐོང་ད་ཡི། མཐོངམ་ད་ལུ་ང་ར་གིས་མནོ་བསམ་བཏང་ཡང་བཏང་ཡི། ཁོ་གི་ད་ལུ་ལྕོགས་གྲུབ་ཅིག་ཡོད། ཁོ་གིས་འབད་ར་འབད་ཚུགས། དེ་འབདཝ་ད་ལུ་དེ་དང་གཅིག་ཁར་ལུ་གཞན་མི་གིས་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ཕར་ལུ་འབད་དེ་འབད་ས་ཅིག་རུང་འདྲ་ཐི་ཨེ་ཊར་ནང་ལས་ཕར་ཁོ་ཉམས་མྱོང་གནམ་མེད་ས་མེད་ཡོད། དེ་འབདཝ་ད་ཨ་ནི་ཚུ་འབྲུག་རྒྱང་བསྒྲགས་ཀྱི་ཐོག་ལས་དངོས་མཐོང་གི་ལས་རིམ་ནང་ལུ་འབདཝ་ད་ལུ་སྤོབས་པ་དེ་ཚུ་འདི་ཁོ་ལུ་འོང་། ཡོདཔ་ད་ལུ་དེ་ནང་ལུ་འབད་ཐངས་སླབ་ཐངས་ཀྱི་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཁོ་ལུ་ལྕོགས་ཁོ་རྐྱབ་དགོཔ་ཨ་ཙི་འདི་མ་པ་ལས་ར་ཐོན་འོང་། དེ་ལྕོགས་ཁོ་འདི་ང་ར་གིས་རྐྱབ་འོང་ཟེར་ང་ར་ཐག་བཏོག་ཡི་ལགས། ཏེ་ང་གིས་བསྟུན་གྲོས་བཟུམ་ཅིག་སྦེ་གཞན་མི་ལུ་དྲི་བལྟ་སྟེ་གིས་སྦེ་འབདཝ་ད་ལུ་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཝའི་ཟེར་ཚ་གྱང་ལངམ་མས། To be very honest, སྨོ་ཤིག་ལགས། ཡ་ཡ། ཊུ་ཝའི་ཊུ། ཁོ་རེ་འབྲུག་མགོན་རྡོ་རྗེ་ར་ཞབས་དྲག་སྨ་རེ། ཏེ་མགོན་རྡོ་རྗེ་གིས་ད་ཚུན་ཚོད་ལོ་དགུ་དེ་ཅིག་ཡར་སོ་ཡི། དེ་ལས་ཁྱོད་ར་ཡར་སོ་ར་ཐོན་དགོ་པས། ཏེ་ད་ཨ་ནི་སྦེ་གནམ་མེད་ས་མེད་བློ་མ་བདེཝ་དྲག་འོང་། དུས་ཅི་འདི་ཁྱོད་དོ་རུང་ཁྱོད་ཀྱི་འདི་གནམ་མེད་ས་མེད་ཀུ་རུ་ཤལ་གནམ་མེད་ས་མེད་ཨིམ་པོར་ཊེནཊ་ཐེངས་10་པ་འདི་ཨིན་པས། མ་འབདཝ་དྲག་འོང་ཟེར་80། 90་དེ་ཅིག་གིས་ང་ལུ་ཨ་ནི་སྦེ་སླབ་སྟེ། དེ་འབདཝ་ད་ལུ་ང་ག་དེ་སྦེ་སླབ་ཅི་ཟེར་བ་ཅིན་མེན། I want to take risk ཟེར་སླབ་ཅི། ཚེ་རིང་རྡོ་རྗེ་འདི་ང་དུས་ཅི་ཁོ་ཡང་ཐེངས་དང་པ་འབད་ཞིནམ་ལས་ཁོ་ལུ་ལྕོགས་གྲུབ་ཡོད། ཁོ་འབད་ར་འབད་ཚུགས། ལྕོགས་ཁོ་རྐྱབ་དགོ་རུང་ང་ར་གིས་རྐྱབ་འོང་། འབད་ར་འབད་ཚུགས་ཟེར་སླབ་སྦེ་སྦེ་ཏེ་ཁྱོད་ང་ཨ་ནི་སྦེ་ང་ར་གིས་ཐག་བཏོག་སྦེ་སྦེ་ཁྱོད་ལུ་བརྒྱུད་འཕྲིན་ཕུལ་ཕུལ་ཡི། ཏེ་ཁྱོད་ལུ་བརྒྱུད་འཕྲིན་ཏེ་འོངམ་ཅིག་ར་ཁྱོད་ར་གནམ་མེད་ས་མེད་སེམས་དགའ་ཡི་ཟེར་མི་འདི་ང་ར་གིས་ཧ་གོ་ཡི། ཨིན་ཨིན། ཏེ་དེ་ལས་འབད་ཞིནམ་ལས་ཨ་ནི་སྦེ་ཏེ་ཁྱོད་འབྲུག་སུ་པར་སི་ཊར་ནང་འོང་། དེ་ལས་ཡར་ལས་མར་ལུ་ང་བཅས་ཀྱི་ལའིབ་འགོ་དང་པ་first week, second week, third week འདི་ང་བཅས་འབྲུག་པའི་གི་མི་འདི་ཚུ་ད་ཁྱོད་ཀྱི་འབད་ཐངས་འདི་དང་ཁྱོད་ཀྱི་སླབ་ཐངས་འདི་ང་བཅས་ཨ་ནི་ཨེ་ཌབ་ཤཱན་ཨེ་ཌབ་འགྱོ་དགོ་པས་སྨོ། ཨ་ཙི་ཙི་ང་བཅས་ཉམས་མྱོང་འཚོལ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་ཨོ་ཌི་ཡེནསི་ང་བཅས་འབྲུག་པའི་གི་བིའུ་ཝརསི་འདི་ཚུ་ག་ར་ད་ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཌི་སེན་སི་ཨེང་ཀོར་འདི་ཚུ་གིས་གནམ་མེད་ས་མེད་ཌི་སེན་སྦེ་འབད་སྡོད་མི་འདི་ལུ་ཉམས་མྱོང་ཚུད་ཅི་པ། ཨ་ནི་འབདཝ་ད་ཁྱོད་ཀྱིས་མ་འདྲཝ་ཅིག་འབད་གནམ་མེད་ས་མེད་ཨ་ནི་སྦེ་འོངམ་ལས་ཁོང་གིས་མ་འདྲཝ་ཅིག་སླབ་འོང་། མེ་ཇོ་རི་ཊི་ཀོ་མེནཊསི་གནམ་མེད་ས་མེད་ནེ་གེ་ཊིབ་ཐོན་འོང་། ཧ་ལས་འོང་ཟེར་མི་འདི་ང་ར་གིས་ཤེས་ཅི་ཧེ་མ་ལས་ར། དེ་འབདཝ་ད་ལུ་འགྱོ་གི་འགྱོ་གི་འགྱོ་གི་སྦེ་འབད་ཞིནམ་ལས་ཧབ་ཏ་བཞི་བདུན་ཕྲག་བཞི་ལྔ་དེ་ཅིག་གི་ནང་ལས་མི་འདི་ཚུ་གིས་ཁྱོད་ག་ནི་འགོ་བཙུགས་ཟེར་མི་འདི་ ཏེ་ང་བཅས་ཀྱིས་འགོ་དང་པ་བདུན་ཕྲག་གཅིག་དང་གཉིས་འདི་སྟོནམ་ལས་མི་འདི་ཚུ་གནམ་མེད་ས་མེད་ཀྱི་རྣམ་རྟོག་ལངས་ཡི། ང་ར་ལུ་བརྒྱུད་འཕྲིན་འོང་ཡི། ཀོ་མེནཊསི་ཁྱོད་ར་གིས་ག་དེ་ཅིག་མཐོང་དོ་སྨོ། དེ་ལས་ང་ར་གི་ཆ་རོགས་ཡ་ལུ་ཅིག་གིས་སླབ་མས་བརྒྱུད་འཕྲིན་བཏང་སྟེ་གིས། ཝའི་དཀོན་མཆོག་འདི་ག་དེ་སྨོ། ད་ཁྱོད་ཀྱི་མི་ཆོས་ལུགས་བཟུམ་ཅིག་ཡར་བཀལ་སྦེ་སྦེ་ཁོ་རེ། ཝའི་ཝའི་ཏེ་ག་དེ་སྨོ་གསལ་བཤད་འབད་མི་རྫོགས་སོང་པས་ལགས། ད་ཏེ་ཁྱོད་ཀྱི་མི་མགོན་རྡོ་རྗེ་འདི་མཇལ་ཏེ་གནམ་མེད་ས་མེད་རྒྱབ་ཤ་བཏང་སྦེ་མི་ཆོས་ལུགས་བཟུམ་ཅིག་ཡར་བཀལ་སྦེ་སྦེ་ག་དེ་འབདཝ་སྨོ་ད་ཁྱོད་ཟེར་ང་ལུ་ཚོད་ལྟ་ཡང་བཏང་ཡི། མེན་མེན་ཁྱོད་ར་ཨ་ཙི་མ་འཚབ་ཤིག། ཁྱོད་ར་སྡོད་ཤིག་སྡོད་ཤིག། ཁོ་འབད་འོང་། ཁྱོད་ར་རྣམ་རྟོག་མ་ལང་ཤིག། རྣམ་རྟོག་རྟ་ལུ་མ་ལང་ཤིག། ད་རོགས་མེད་པར་མི་འདུག་ཟེར་ང་ཁོང་ལུ་དེ་སྦེ་སླབ་ཅི། དེ་ལས་ལོག་འགྱོ་གི་འགྱོ་གི་འགྱོ་གི་བཏང་སྦེ་ང་ལས་ཁྱོད་ཀྱི་སླབ་ཐངས་དང་ཁྱོད་ཀྱི་འབད་ཐངས་ཁྱོད་ཀྱི་བཅའ་ཐངས་ཁྱོད་ར་གི་རང་བཞིན་ཨ་ནི་ང་བཅས་ཀྱི་ཨར་ཊི་ཕི་ཤལ་མེན་མེན་པར་ཁྱོད་ར་གི་རང་བཞིན་གྱི་མར་ལས་བཏོན་འབད་ཞིནམ་ལས་འབད་མི་འདི་ང་བཅས་མི་གིས་ཧ་གོ་ཡི། ང་ལས་ད་ང་བཅས་ཀྱི་འབྲུག་པའི་མི་མང་ཤོས་ཅིག་ར་ན་གཞོན་ལས་འགོ་བཙུགས་ཏེ་གིས་ཧ་ལམ་མི་རྒན་ཤོས་ཚུན་ཚོད་ཀྱིས་ཨ་ནི་ཁྱོད་ཀྱིས་འབད་མི་གི་འབད་ཐངས་འདི་གུ་ཨ་ནི་གུ་སྦྱང་བ་ཚུད་ཅི་ལགས་ད། དེ་ལས་ཧེ་མ་ང་ལུ་ཝའི་ག་དེ་སྨོ་ཏེ་ཁྱོད་བྱོལ་སོ་ནུག་ཟེར་སླབ་མི་ཚུ་གིས་ར་ང་ལུ་བརྒྱུད་འཕྲིན་འོངམ་མས། ཨ་ནི་ཚུ་གིས་བརྒྱུད་འཕྲིན་འོངམ་ད་ག་དེ་སྦེ་སླབ་སྨོ་ཟེར་བ་ཅིན་ཝའི་ཁོ་རེ་མ་བརྫུ་སྨ་རེ། ཁོ་རེ་ལྟ་ཡི་ལྟ་ཡི་ར་འདི་ད་འདི་ཏེ་ཁོ་གནམ་མེད་ས་མེད་རྒྱུད་དྲག་ཏོག་ཏོ་གནམ་མེད་ས་མེད་ལྟ་དགོ་མནོ་ཟེར་ཅིག་མས། ཨ་ནི་གིས་འདི་ཏེ་ང་བཅས་ལཱ་བཀོ་བཞག་སྟེ་གིས་ཏེ་ཁོ་ཐོནམ་ལས་ང་བཅས་ཁོ་ལྟ་འོང་མི་ཁྱོད་འཛོལ་ར་མ་འཛོལ་ཟེར་ཨ་ནི་སྦེ་སླབ་མས། ཨ་ནི་གི་སྒང་ལུ་མི་ག་ར་རྣམ་རྟོག་ལང་མི་གི་དུས་ཚོད་འདི་ནང་ལུ་བདུན་ཕྲག་གཉིས་པ་ནང་ཨིན་ན་མ་ཤེས། ཨ་ནི་སྒང་ང་ར་གིས་ཐོན་སྦེ་སྦེ་སླབ་ཅི། རྣམ་རྟོག་ལང་མི་དགོ། སྤྱིར་བཏང་གི་ལས་རིམ་ནང་ར་སྨོ། འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ག་རི་ལམ་འགོ་དང་པ་ཐོན་སྦེ་སྦེ་ཨ་ནི་རྐང་འཁོར་སྦག་སྦག་འདི་ཐོནམ་ད་ལུ་ཤར་ལས་ཕར་བཟུམ་ཅིག་འབད་བ་ཅིན་ཏེ་མི་ག་ར་འདྲོག་འདྲོག་འགྱོ། དེ་ལས་ཏེ་ཨ་ནི་སྦག་སྦག་འདི་ཕར་པརཀ་རྐྱབ་བཞག་སྦེ་སྦེ་ཨ་ལས་ཏེ་ཨ་ནི་འདི་ཚུ་གིས་ཏེ་སོ་མ་ཅིག་སྦག་སྦག་ཧང་ཁ་ལུ་ཆག་ཟེར་གོ། ད་དེ་འདྲོག་སུ་ཅིག་སྦེ་སྦེ་དེ་ལས་ཕར་སྦག་སྦག་བདའ་འོང་མི་འདི་ལུ་སླབ་ཨིན་ཟེར་མས་པ། ཝའི་ག་དེ་སྨོ་ཏེ་ཁྱོད་བོང་ཀུ་འདི་ཏེ་སྐེ་ཐག་སྦེ་བྱ་ཅི་འོང་ཡོད། རྩྭ་ཡང་ཟ་དོ་མེད་ཟེར་ཏེ་ཨ་ནི་བཟུམ་མའི་གི་རྒྱུ་རོ་སྦེ་སླབ་སླབ་ཨིན་མས། ཨིན་ནི་འདི་མ་པ་དཔེ་ཨ་ནི་བཟུམ་ཅིག་སྦེ་མས་ལགས། ཏེ་འགོ་དང་པ་སྦག་སྦག་ཐོནམ་ད་ང་བཅས་མི་གི་རྣམ་རྟོག་ལངམ་མས། ད་འགྲུལ་གྱི་འགྲུལ་གྱི་འགྲུལ་གྱི་སྦེ་ང་ལས་ནམ་མཁའ་ལས་ཕར་གནམ་གྲུ་འཕུར་རུང་ང་བཅས་མི་གིས་ཅེམ་ཅིག་ར་བཏང་མི་བཏུབ་པས། མི་ནག་པའི་མི་གིས་ནམ་མཁའ་ལས་ཕར་གནམ་གྲུ་འཕུར་རུང་ཁོང་རའི་གི་ལཱ་འདི་ར་འབད་སྡོད་པས། གནམ་གྲུ་ཅིག་འཕུར་དེས་ཟེར་མནོ་བའི་གི་མནོ་བསམ་ཅིག་བཏང་སྦེ་འབད་ཞིནམ་རྣམ་རྟོག་མི་ལང་མས་པ་ཏེ་སྨོ་ཤིག་ལགས། ཨ་ནི་བཟུམ་ཅིག་ཨིན་ཟེར་ང་ཟེར་མི་འདི་ང་དཔེ་དང་དོན་སྦྱར་ཏེ་གིས་སྦེ་སླབ་ཅི། ཏེ་ད་རེས་ཀྱི་གནས་སྟངས་ནང་ལུ་ལྷོདཔ་ང་ལས་ཨ་ནི་སྦེ་ཡར་སོ་ཡི། ཏེ་ཚེ་རིང་རྡོ་རྗེ་ཁྱོད་ར་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་ག་ར་གིས་ཉན་རང་འདུག། ད་ཁྱོད་རའི་ཁ་ཐུག་ལས་གསུངས་ཤིག། ལགས་སོ། Oh, thank you. I was liking the comments ལགས། ནཱ་བུ་གིས་ཀོ་མེནཊསི་གནང་མི་འདི་ང་ལའིཀ་འབད་དོ། ད་ཨ་ཙི་ཅིག་ལའིཀ་འབད་མི་ཚུགས་ཟེར་ཞུ་གེ། ཨ་ཙི་ཅིག་ང་ནཱ་བུ་ཅིག་ཨ་ནི་ཅིག་ལོ་རྒྱུས་ཅིག་སླབ་གེ་ལགས། ང་ཨ་ནི་སྦེ་ཨིན་ལགས། ན་ཧིང་སྦེ་ན་ཧིང་ལོ་འགོ་བཙུགས་པའི་གི་སྒང་ལས་ཨ་ཙི་ཅིག་ངེ་གི་ང་ར་གི་ད་སོ་ཧབ་ནི་ཨ་ཙི་ཅིག་ཅེནཇ་ཡར་སོ་ཡི། མནོ་བསམ་བཏང་ཐངས་ཡང་མངམ་ར་ཅེནཇ་ཡར་སོ་ཡི། ཨ་ནི་སྦེ་སྦེ་ག་ར་ཧ་ལམ་ཅིག་གནམ་མེད་ས་མེད་འགྱུར་བཅོས་འགྱོ་དོ་ལགས་ང་ར་གི་ནང་ན་ལུ། I think this should have happened a long time back, but it's happening now. ཏེ་བཏུབ་པས། ད་ད་ལྟོ་ཧེ་པན་འདུག་མས་སེམས་དགའ་ཡི། ད་ཨ་ནི་འབདཝ་ད་ལུ་ང་ཡུདཔ་ཅིག་ལས་ཨ་ནི་བཟུམ་ཅིག་ས་གོ་ནང་ཡར་སོ་ཡི། ང་ད་གོ་སྐབས་འདི་ད་འབདན་ཚེ་རིང་རྡོ་རྗེ་ཁྱོད་ལུ་གོ་སྐབས་ལེ་ཤ་ཐོན་འོང་ཟེར་ཨ་ནི་བཟུམ་འདི་ང་ཕི་ལིང་འདི་འོང་ཡི་གནམ་མེད་ས་མེད། ཏེ་དེ་འབདཝ་ད་ལུ་གོ་སྐབས་ཨ་ནི་སྦེ་འོང་འབདཝ་ད་ལུ་ད་ག་ཅི་ར་འོང་སྟེ་འབད་རུང་ང་ཊེཀ་འབད་ནི་ཟེར་མནོ་བསམ་བཏང་སྟེ་སྡོད་ཡི་སྨོ། ཨ་ནི་སྡོད་སྡོད་པའི་གི་ནང་ན་ལུ་ར་ཏིག་ཏིག་ཨའུ་གིས་ཁྱོད་ར་གིས་ང་ལུ་ཨ་ནི་བཟུམ་སྦེ་སྦེ་གོ་སྐབས་ཅིག་གནང་སྨོ། ཏེ་གནངམ་ད་ལུ་དེ་ལས་ལའིབ་འགྱོ་ཡི་སྨོ། ཕརསཊ་ཊའིམ། ཏེ་ང་ར་འདི་ཕྲང་སྟེ་ར་ཞུ་གེ། ང་ཨ་ནི་ཤེས་ར་མ་ཤེས། ང་གིས་ཧེ་མ་ང་ཧོསི་ཊིང་འབད་ཡི་ང་གིས། དེ་འབདཝ་ད་ལུ་ང་བཅས་ར་BBS དང་གཅིག་ཁར་ནེ་ཤ་ནཱལ་ཊེ་ལི་བི་ཞཱན་ནང་ལུ་ལའིབ་སྦེ་འགྱོ་འབདཝ་ད་ལུ་ཧེ་མ་ང་ཀ་ལ་པིང་ཀ་ནང་ལས་ཕར་གེསཊ་སྦེ་འགྱོ་ད་ཡི། ང་ན་ཧིང་ཨའུ་དཀོན་མཆོག་ཁྱོད་ར་ལུ་ཡང་ཞུ་ཡི་སྨོ། ང་བཅས་བ་ཨ་ཙི་གེམ་སྦེ་འབོ་གནང་ས་ཟེར་སླབ་ཅི་ང་གིས་ཁྱོད་ལུ། ཏེ་ཨ་ནི་འབདཝ་ད་ལུ་ཀོ་མེནཊ་འདི་ཚུ་འོང་སྦེ་འབདཝ་ད་ལུ་ང་ཀོ་མེནཊ་ག་ར་ལྷབ་ཅི། ཨིན་ནི་ཤལ་ཌེསི་ནང་ལུ་ཧེ་མ་ཕརསཊ་དང་སེ་ཀེནཌ་ཐརཌ་ཕོརཐ་ཕིཕཐ་ཨེ་པི་སོཌ་ཚུན་ཚོད་ང་ཀོ་མེནཊ་ཚུ་ག་ར་ལྷབ་ཅི། ལྷབ་སྦེ་སྦེ་དགའ་མི་ཧ་ལམ་ཅིག་70་དེ་ཅིག་དང་མ་དགའ་མི་30་དེ་ཅིག་འདུག། ཏེ་ཨ་ནི་འབདཝ་ད་ལུ་ང་གིས་ག་ར་ཨ་ནི་ཀོ་མེནཊ་ཡོད་རིགས་ཡོད་ཚད་ཅིག་ག་ང་གིས་ལྷབ་སྦེ་སྦེ་ཏེ་ལ་ལུ་ཅིག་གིས་ཨ་ནི་སྦེ་F word བྲིས་བཞགཔ་མས་པ། FUCK ཟེར་སླབ་སྦེ་བྲིས་བཞགཔ་མས་སྨོ། ཏེ་ལ་ལུ་ཅིག་གིས་ཨ་ནི་ཁོ་ཨ་ནི་ཆོས་ལོག་ཨིན་པས་ཟེར་བྲིས་བཞགཔ་མས། ཏེ་ང་ཨ་ནི་ནང་ན་ལུ་འགྱོ་ཡི། ང་གིས་ནང་ན་འགྱོ་སྦེ་ང་ལཱ་ཨོ་ཏོ་ཏོ་ཅིག་འབད་ཡི། ང་གིས་སླབ་ཅི། ཝའི་ད་ང་གི་དོན་ལུ་འདི་ང་ཚེ་རིང་རྡོ་རྗེ་སྨོ། ཨའུ་དཀོན་མཆོག་དབང་འདུས་ཨའུ་དངོས་གྲུབ་རྡོ་རྗེ་ང་བཅས་ག་ར་ཤོ་མེན་ཨིན་ཟེར་སླབ་ཡི་སྨོ། ང་བཅས་ལུ་ཨོ་ཌི་ཡེནསི་དགོ་ཟེར་སླབ་ཡི། ང་བཅས་we are nothing without audience. ཏེ་ཁྱེད་ཀྱིས་ང་ལུ་ཕྲང་ཕྲང་ས་ར་ཨ་ནི་བཟུམ་གྱི་བློ་ཨ་ནི་བཟུམ་སྦེ་ཕག་བློ་ཟེར་སྦེ་ཨ་ནི་བཟུམ་སྦེ་བྲིས་མ་ད་སྨོ། ཏེ་ག་ཅི་ང་ལུ་བཅོ་ཁ་རྐྱབ་དགོཔ་ག་ཅི་འདུག། ག་ཅི་བཅོ་ཁ་རྐྱབ་དགོཔ་ག་ཅི་འདུག། ཨ་ནི་ག་ར་གསུང་གནང་། ཏེ་ང་བཅོ་ཁ་རྐྱབ་འོང་ང་གིས། ཏེ་ནཱ་གིས་གསུང་ང་ལུ་གསུང་ཚར་བའི་གི་ཤུལ་མ་ལུ་ང་གིས་བཅོ་ཁ་མ་རྐྱབ་སྦེ་འབད་བ་ཅིན་ཏེ་ཁྱོད་ར་དེ་ལས་སྦེ་ནང་ན་ལས་དགོངསམ་ཁྲེལ་རུང་ཁྲེལ་ཟེར། ང་གིས་ཨ་ནི་སྦེ་ང་གིས་ཧེ་མ་གི་ཨི་ནི་ཤལ་གྱི་ནང་ལས་ཕར་ལེ་ཤ་རེསི་པོནཌ་འབད་ཡི་ང་གིས། ཏེ་འབད་འབད་ལེ་ཤ་ཅིག་ཡུདཔ་ཅིག་ལས་རོགས་གནམ་མེད་ས་མེད་ལགཔ་ཨ་ནི་སྦེ་ལེགས་ཤོམ་སྦེ་སྟོན་ཚུགས། ཏེ་དེ་འབདཝ་ད་ལུ་ལ་ལུ་ཅིག་འགྱོ་མི་བཏུབ་པས། ཏེ་ད་ལ་ལུ་ཅིག་མ་པ་ལས་ར་འགྱོ་མ་བཏུབ་མི་འདི་ཚུ་ཏེ་ད་ག་དེ་འབད་ནི། ད་ཚེ་སྔ་མ་གི་འཕྲོ་ར་མི་དགོ་ནི་མས། ད་ང་དང་གཅིག་ཁར་ཨ་ནི་བཟུམ་སྦེ་to have that nice relationship with me. ཏེ་ང་བཅས་ག་ར་དང་གཅིག་ཁར་ཏེ་ཕྱད་མི་ཚུགས་པས། ཚེ་རིང་རྡོ་རྗེ་ཟེར་སླབ་ད་ལུ་ཁོང་གི་སེམས་ཁ་ལུ་དགའ་བ་ཅིག་བྱུང་ནི་གི་ཏེ་རི་ལེ་ཤཱན་ཤིབ་ཅིག་ང་དང་ཁོང་བཞག་མི་ཚུགས་ནི་མས་ཟེར་མནོ་བསམ་བཏང་སྦེ་ཡུདཔ་ཅིག་ཏེ་མཇུག་མཇུག་ལུ་ཏེ་དེ་ལས་ག་ལུ་ཡང་ཊའི་མ་འབད་ལགས། དེ་ལས་དེ་སྦེ་ར་སྡོད་ཡི། ཏེ་ད་ད་རེས་ཨ་ནི་བཟུམ་ཅིག་ཁར་ལྷོདཔ་ད་ལུ་ཏེ་ད་ཨའུ་ཁྱོད་ར་ར་འབད་དེ་འབད་རུང་ང་ཨིནམ་ཏེ་སྨོ་ཤིག། ཨའུ་ང་གིས་ང་ལུ་མ་བཏུབ་ག་ཅི་ར་ཡོད་དེ་འབད་རུང་གསུང་དགོ་གསུང་དགོ་ཟེར་ཨའུ་ཁྱོད་ར་ལུ་ཡང་ང་གིས་ཞུ་ནི་ཡོད། ཨའུ་དངོས་གྲུབ་རྡོ་རྗེ་ལུ་ཡང་ཞུ་ནི་ཡོད། དེ་གི་ནང་དོན་ཉིད་ལས་BBS གི་རོགས་ཀེམ་ར་མེན་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་མར་ཊེཀ་ནི་ཀལ་ཌའི་རེཀ་ཊར་འདི་ཚུ་ག་ར་ལུ་ང་མ་ཉནམ་མ་ཉནམ་ག་ནི་ཡང་འབད་ནི་མེད། ཨའུ། I listen to everybody. ག་ཅི་སྨོ་ཟེར་བ་ཅིན་ང་གིས་འདི་མནོཝ་མས་པ། ང་ར་འདི་ཕུལ་སྦེ་མི་མཐོང་མས་པ། ཏེ་དྲང་སྟེ་སླབ་པ་ཅིན་མེ་ལོང་ནང་བལྟ་སྟེ་འབད་རུང་མིག་ཏོ་གིས་ག་ཏེ་བལྟ་ཡི། ད་ང་ར་པུས་མོ་གུ་བལྟ་བ་ཅིན་པུས་མོ་རྐྱངམ་ཅིག་མཐོང་པས། མེ་ལོང་ནང་བལྟ་སྟེ་འབད་རུང་ཏེ་རོགས་ཀྱིས་བལྟཝ་ད་འདི་ག་ར་རང་ཧྲིལ་བུམ་སྦེ་མཐོང་པས། རང་གི་ཁ་སླབ་ཐངས་མཐོང་པས་སྨོ། འབད་བཞག་བཅའ་བཞག་འབད་ཐངས་མཐོང་པས། ཏེ་ཨ་ནི་འབདཝ་ད་ལུ་ཨའུ་ཁྱོད་ར་གིས་ཧེ་མ་ང་ལུ་ ད་སྐྱ་འདི་བཏོག་དགོ་པས་ཟེར་ཁྱོད་ར་གིས་ང་ལུ་ཨ་ནི་བཟུམ་སྦེ་ས་ཇེ་ཤཱན་བྱིན་སྦེ་སྦེ་ཨ་ཡ་ཨིན་ཨིན་ཟེར་མནོ་བསམ་བཏང་སྐྱ་ཡང་བཏོག་ཡི། དེ་ལས་ང་ག་ཅི་ལོ་ཏམ་ཁུ་རེ་འཐུང་འབདཝ་ད་ལུ་ཡང་ཁྱོད་ཀྱིས་ད་འདི་མ་ཀྲའུཌ་ནང་མ་འཐུང་སྨ་རེ་ཟེར་ཁྱོད་ཀྱིས་ང་ལུ་དེ་བཟུམ་མའི་གི་ཨེཌ་ཝའིསི་བྱིན་སྦེ་ང་དེ་ཕོ་ལོ་རྐྱབ་ཅི་སྨོ་ཤིག། ཨའུ་དེ་བཟུམ་སྦེ་ཏེ་ནམ་ར་འབད་དེ་འབད་རུང་ཡར་སི་ཊེཇ་ནང་མ་འཛུལ་གྱི་ཧེ་མ་ཁྲེ་ཁྲེ་ར་རོགས་ང་བཅས་ར་སྐུ་དཔོན་གོངམ་ཨའུ་དངོས་གྲུབ་རྡོ་རྗེ་གིས་མར་འབོ་ནི་ཡོད། ཁོ་ལུ་ང་བཅས་བྲེཀ་དང་འདི་ཚུ་ནང་ལས་ཕར་འབོ་སྦེ་སྦེ་ཏེ་ད་ཨ་ནི་སྦེ་སླབ་དགོ་སྨ་རེ་ནུ་གཅུང་ཚེ་རིང་། ད་ང་བཅས་ར་ཨ་ནི་ཏེ་ད་གློག་བརྙན་གྱི་ཆ་རོགས་ཨིན་ཟེར། ག་ར་གློག་བརྙན་གྱི་ཆ་རོགས་འདི་ཚུ་ལུ་ང་བཅས་ར་གིས་ཆ་རོགས་མ་འབད་བར་ག་གིས་འབད་ནི་ཟེར། ཏེ་ད་ཨ་ནི་སྦེ་སླབ་ད་ལུ་ཨ་ནི་བཟུམ་མའི་གི་གཏམ་ལོ་རྒྱུས་འདི་ཚུ་སླབ་ཤིག་ཁྱོད་ཀྱིས་ཟེར་ཨ་ནི་སྦེ་ང་ལུ་ཨེཌ་ཝའིསི་གནང་ནི་ཡོད་ཨའུ་དངོས་གྲུབ་ཁོ་ར་གིས། དེ་བཟུམ་སྦེ་ཏེ་བསམ་སྟོབས་ཀྱིས་ཁོ་ར་ཨིན་མས་མར་སྒོ་ཁ་ལས་སྡོད་སྦེ་སྦེ་ཡ་ཚེ་རིང་ཨ་ནི་ཞབས་ཁྲ་འདི་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་རུང་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་ཏེ་ང་ཅིག་འདི་ཏེ་ང་ཨ་ཙི་ཅིག་ག་ཅི་ཨ་ནི་ག་ཅི་ལོ་ཨ་ནི་ཚ་གྱང་ལང་ཡི་ཟེར་བ་ཅིན་ཁྱོད་ཚ་གྱང་ལང་ནུག་ཟེར་མནོ་ཡི། ཨའུ་མི་འདི་ཚུ་གིས་ང་ལུ་ཨ་ནི་སྦེ་གནམ་མེད་ས་མེད་ག་ཅི་གོ་ཅི་ཐབས་ཐོབ་ག་ཅི་ར་དྲིཝ་ད་ལུ་ཁྱོད་ཨ་ཡེ་ད་ཚེ་རིང་རྡོ་རྗེ་གིས་ག་དེ་སྦེ་ཧེན་ཌལ་འབད་དོ་ག་ཟེར་ཁྱོད་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་སྦེ་ཁྱོད་ཚ་གྱང་ལང་ནུག་ཟེར་མནོ་མི་འདི་ག་ཅི་སྨོ་ཟེར་བ་ཅིན་དེ་ཚེ་ཁྱོད་ང་བཅས་ཡར་སེ་ཀེནཌ་ཨེ་པི་སོཌ་ནང་ཐརཌ་ཨེ་པི་སོཌ་ནང་ཅིག་ནང་ལུ་ཡར་མ་ཐེངས་གཅིག་གི་ཧེ་མ་ཁྱོད་ར་འོང་སྦེ་སྦེ་ཁྱོད་ང་ལུ་སླབ་དེས་སྨོ་ཤིག། ཨའུ་ག་ལས་ང་ད་ད་རིས་ཡར་སི་ཊེཇ་ནང་འཛུལ་དགོ་པས་ཟེར་སླབ་དེས། ཏེ་ཨའུ་ག་ཅི་སླབ་ནི་ཟེརཝ་ད་ཁྱོད་མེན་ང་ར་གིས་སླབ་འོང་ཟེར་སླབ་དེས་ཁྱོད་སྨོ་ཤིག། ཏེ་ཤུལ་མ་ཡར་འབད་བ་ཅིན་ངེ་གི་སྐོར་ལས་ཁྱོད་གསལ་བཤད་འབད་བ་ཨིན་མས། ཏེ་མི་ཁྱོད་ལུ་འདི་དེ་སྦེ་ང་གིས་ཡར་མི་བཙུགས་ནི་འོང་ཟེར་ཨ་ནི་བཟུམ་སྦེ་ཏེ་ང་སེམས་དགའ་ཡི་གནམ་མེད་ས་མེད། ཨ་ཡ་ཨའུ་དཀོན་མཆོག་ངེ་གི་སྐོར་ལས་ཚ་གྱང་ཅིག་ལང་ལང་དགོ་ནི་མས་ཟེར་མནོ་བསམ་བཏང་སྦེ་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཧེ་མ་ཡང་ཨ་ནི་སྦེ་འབད་གནང་ཡི་སྨོ་ཁྱོད་ཀྱིས། ད་ནཱ་ལས་མར་འབད་དེ་འབད་རུང་གནམ་མེད་ས་མེད་ཏེ་ནཱ་ལས་མར་འབད་དེ་འབད་རུང་ཡང་ཏེ་ང་བཅས་ར་སེམས་མཐུན་སྦེ་སྦེ་འབྲུག་མི་ཡོངས་ག་ར་ལོ་ལྟར་བཞིན་དུ་ཏེ་ཕྱེད་ཀ་གི་རིང་ལུ་ཨ་རྟག་ར་ལོ་ལྟར་བཞིན་དུ་ཏེ་སེམས་དགའ་ཏོག་ཏོ་སྦེ་ང་ཌེཊ་ཕེལ་མ་འགྱོ་ཚུན་ཚོད་ཕྱག་ཞུ་ནི་གི་སྨོན་ལམ་ཡོད། ང་གིས་འབད་ཡ། ཨ་ནི་མེན་པ་ཚེ་རིང་ཁྱོད་འདི་ང་བཅས་ཨ་ནི་མི་གིས་ང་བཅས་ར་ལུ་ཨ་ནི་སྦེ་སླབ་མས་ཨ་ནི་སྦེ་སླབ་མས་ཟེར། དགའ་མི་སླབ་མི་འོང་མ་དགའ་མི་སླབ་མི་འོང་། ཏེ་ང་དངོས་མཐོང་ནང་ད་བུ་ན་བུ་ར་ཞུ་དོ་བཟུམ་སྦེ་ཨིན། དགའ་མི་སླབ་མི་འདི་ཚུ་རང་གིས་ངལ་རངས་ཅིག་བསྐྱེད་དགོ་པས། མ་དགའ་བར་དྲིས་འབད་མི་འདི་ཚུ་ཡང་ཁྱད་མིན་འདུག། དེ་ལས་ཀོ་མེནཊསི་དང་འདི་ཚུ་འབདཝ་ད་ལུ་རང་ལུ་ཕན་ཐོགས་ཅིག་ཅོག་ཁུ་རྐྱབ་ནི་གི་ལོ་རྒྱུས་ཨིན་པ་ཅིན་ཏེ་རང་གིས་སེར་ཆ་ནང་སྦེ་རང་ཨ་ནི་ཀོ་རེག་ཤཱན་འབད་ནི་ཅོག་ཁུ་རྐྱབ་ནི། ཏེ་རོགས་ལ་ལུ་ཅིག་མ་ར་མ་དགའ་བར་དྲིས་མི་ཚུ་ཡང་བཏང་ར་བཞག། དེ་གིས་ལན་ཡང་རྐྱབ་དགོཔ་མེད། ག་ནི་འབད་དགོཔ་མེད། སྨོ་ཤིག་ལགས། ཨ་ནི་འབདཝ་ད་ལུ་ང་གིས་ད་ཨེང་ཀོར་འབད་ད་ཨ་ནི་བཟུམ་ནང་ལས་ཕར་ཤོ་འདི་འགོ་འདྲེན་འཐབ་ལོ་11ཡར་སོ་ནུག། དེ་ལས་ཡར་ལས་མར་གློག་བརྙན་རྩེ་རྩེ་གུ་ལས་འགོ་བཟུང་པ་ཅིན་ཧ་ལམ་ཅིག་ང་ཡང་སི་ནི་ཡར་ཨར་ཊིསཊ་ར་ཨིན། ཨ་ནི་སྦེ་འབདཝ་ད་ལུ་ང་ར་ལུ་ཉམས་མྱོང་ད་ལྟོ་ཚུན་ཚོད་ཀྱི་བར་ན་སྦེ་ཁྱོད་འདི་ཕར་སྦེ་བཞག། ང་ར་ལུ་ཡང་དགའ་མི་དགའ་མི་ར་ཡོད། མ་དགའ་མི་མ་དགའ་མི་ར་ཡོད། ཏེ་ང་ལུ་ག་དེ་སྦེ་སླབ་སྨོ་ཟེར་བ་ཅིན་མང་ཤོས་ཀྱིས་ཨ་ནི་དཀོན་མཆོག་འདི་ལྟཝ་ད་གནམ་མེད་ས་མེད་ཅིག་ལུ་ཁམས་ཆེ་ཆེ་ར་འདྲཝ་སྦེ་ཁམས་ག་ནི་བ་ཆེ་ཟེར། ཏེ་ད་ནི་ཅེ་ཏེ་འདི་ཁམས་ག་ནི་བ་ཆེ། གནམ་མེད་ས་མེད་ཟེར་ཨ་ནི་སྦེ་ང་བཅས་ཀྱིས་ག་ཅི་སྨོ་བཟོ་ལྟ་བལྟ་སྟེ་མེན་པ་ཅིག་ཟེར་བ་ཅིན་ཏེ་ང་འདི་སྐྱེ་དམན་གནམ་མེད་ས་མེད་ཨ་ནི་སྐད་འདི་ཨ་ཙི་ཌོ་མི་ནེ་ཊིང་ཊའིཔ་སྦེ་ཡོད། དེ་ལས་བཟོ་ལྟ་ཡང་ཨ་ཙི་ཅིག་ཨ་ནི་སྦེ་ཕྱེད་ཀ་ཀ་སྦེ་ཡོདཔ་འདི་མ་ཤེས། ཏེ་ང་ར་ནང་སོ་ཁོག་ལས་འདི་དེ་སྦེ་འདི་སྡོད་ནི་མེད། ཏེ་ཡུདཔ་ཅིག་ཁ་ལས་ང་ར་དང་ཧེ་མ་འབྲེལ་བ་མ་འཐབ་པར་ལོག་འབྲེལ་བ་འཐབ་སྦེ་སྦེ་ཁོང་དང་གཅིག་ཁར་འབྲེལ་བ་འཐབ་མི་མི་ཚུ་གིས་ཝའི་ཏེ་ཁྱོད་འདི་ང་བཅས་ཀྱིས་མནོ་བསམ་བཏང་དོ་བཟུམ་མེན་མ་པ་ལས་མེན་མས་ཟེར་ཁོང་གིས་ཨ་ནི་སྦེ་སླབ་མས། དེ་ལས་ཏེ་ཆ་མེད་ང་ལས་ཝའི་ཁྱོད་འདི་ཏེ་ཧེ་མ་ང་བཅས་ཀྱིས་མནོ་བསམ་བཏང་དོ་བཟུམ་མེན་མ་པ་ལས་མེན་མས་ཏེ་ཝའི་ཟེར། ཁྱོད་སྐུ་ཐང་པ་མཐོངམ་ད་ང་བཅས་ཨ་ནི་སྦེ་མཐོང་ཡི་ཨ་ནི་སྦེ་མཐོང་ཡི་ཟེར། ཨ་ནི་རྩིས་ངོ་ཤེས་མེད་རུང་ཧིང་ཚ་ཡི་མི་འབྲེལ་བ་མེད་རུང་སེམས་དགའ་ཡི་ཟེར་ཨ་ནི་བཟུམ་མའི་གི་ལྟད་མོ་ལུ་གི་ཨ་ནི་ཅིག་ཡོད་པ། ཨ་ནི་བཟུམ་སྦེ་ཨིན་པས། ཏེ་ཁྱོད་སྐུ་ཐང་པ་ང་ག་མཐོངམ་ད་ག་དེ་སྦེ་མཐོང་ཡི་ཟེར་བ་ཅིན་གནམ་མེད་ས་མེད་ཨ་ལུ་བཀྲ་མ་ཤིསཔ་ཅིག་སྦེ་གནམ་མེད་ས་མེད་ཨེ་ཌིཀཊ་ཅིག་སྦེ་ཌྲག་སི་ཅིག་སྦེ་སླབ་སྟེ་མ་པ་ལས་ཉན་མ་བཏུབ་ནི་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མཐོང་ཡི། དེ་འབདཝ་ད་ལུ་ the interesting part is ང་ཨ་ནི་བཟུམ་མི་ཚུ་དང་གཅིག་ཁར་འབྲེལ་བ་མངམ་འཐབ་དགོ་མནོཝ་མས་ཟེར་ལགས། ཨ་ནི་ཚུ་དང་འབྲེལ་བ་མངམ་འཐབ་ཞིནམ་ལས་ཁོང་དང་གཅིག་ཁར་ཌིལ་འབད་ཁོང་དང་གཅིག་ཁར་འབྲེལ་བ་འཐབ་སྦེ་འབད་ཞིནམ་ལས་ཨ་ནི་ཀེ་རེག་ཊར་འདི་ཐད་རི་བ་རི་ག་དེ་སྦེ་ཨིན་ན་ཟེར་ཨ་ནི་ཧ་གོ་དགོ་མནོཝ་མས། ཡུདཔ་ཅིག་ཁ་ལས་ཨ་ནི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཧ་གོ་ཡི་ངང་ལས་རང་གིས་མནོ་མི་འདི་ཊོ་ཊ་ལི་སོ་སོ་སྦེ་འོངམ་མས། སོ་སོ་སྦེ་ལགས། ད་ཚེ་རིང་ཁྱོད་ར་བཟུམ་ཅིག་འབད་བ་ཅིན་ཏེ་ང་ཧ་ལས་ཤོར་ཏེ་ར་ག་ཅི་སྨོ་ཟེར་བ་ཅིན་ཁྱོད་ཡར་བསྟེན་སྦེ་ཁྱོད་ཀྱིས་མ་བཏུབ་མི་འདི་ག་ཅི་ང་གིས་ཅོག་ཁུ་རྐྱབ་ཁྱོད་ལུ་སླབ་སྟེ་འབད་མི་ཐེ་ཐེ་ང་ཁྱོད་ལུ་ཚོད་ལྟ་བཏང་དོ་སྨོ་ཤིག། ཁྱོད་ར་གིས་ཤེས་སྨོ་ཡ། ལའིབ་མ་འགྱོ་གི་ཧེ་མ་ཁྱོད་ཨ་ཙི་རེ་ཨ་ནི་སྦེ་ཁྱོད་ར་གི་ཨ་ནི་ཨ་རྟག་གི་འབད་བཞག་འདི་འབད་གནམ་མེད་ས་མེད་ཊ་རསི་ཊེཌ་འབདཝ་ད་ཨ་ནཱ་ལུ་ང་ཁྱོད་ལུ་ཚོད་ལྟ་རེ་བཏང་དོ། ཚོད་ལྟ་རེ་བཏང་དོ་ལས་ཁྱོད་ལུ་ཏེ་རོགས་ལྟདམོ་ག་ནི་མིན་འདུག། དེ་ལས་ང་གིས་སླབ་མི་འདི་ཁྱོད་ག་ཅི་ར་འབད་རུང་གནམ་མེད་ས་མེད་ཉན་ཀོ་རེག་ཤཱན་རྐྱབ་ཅོག་ཁུ་རྐྱབ་འབད་ཞིནམ་ལས་ད་གནམ་མེད་ས་མེད་ཏེ་སླབ་མ་དགོ་པས་ཨ་ཙི། ཨ་ནི་གནམ་མེད་ས་མེད་ཏེ་ཧ་ལས་ཟེར་ཏེ་འདུག། ཏེ་ཨ་ནི་སྦེ་འབདཝ་ད་ང་བཅས་ར་ ཏེ་དགག་པ་རྐྱབ་ནི་འདི་དང་ངོ་ལོག་ནི་མ་དགའཝ་སྐྱེ་ནི་འདི་ཏེ་ང་བཅས་ར་གི་ཏེ་རྫོགས་པའི་སངས་རྒྱས་ཁོ་ར་ཞལ་བཞུགས་པའི་སྒང་ལུ་ཁོ་ལུ་ཡང་ག་དེ་ཅིག་ཐོན་ནུག་གོ། ཏེ་ལགས་ངོ་ལོག་རྐྱབ་མི་སྨོ་ཤིག། ངོ་ལོག་མི་ཏེ་སངས་རྒྱས་དངོས་ལུ། ཏེ་ང་བཅས་འདི་ཏེ་དེ་གི་དོ་མེན་མེན་ང་བཅས་ལུ་འདི་ཏེ་ཐོན་ར་ཐོན་འོང་ཏེ་ལགས། ཨ་ནི་བཟུམ་འབདཝ་ད་དེ་ལུ་འདི་ང་བཅས་ར་གིས་གནམ་མེད་ས་མེད་སྣང་དག་ཅིག་སྐྱེ་ནི་མི་འོང་ཟེར་སླབ་ནི་ཨིན། བཊ་མེན་ང་གིས་ཕྲང་སྟེ་ར་སླབ་པ་ཅིན་ཨ་ནི་མི་གིས་ཀོ་མེནཊ་བྱིནམ་ད་ལུ་ཨ་ནི་བཟུམ་སྦེ་ཁྱོད་ཀྱིས་ཨ་ནི་བཟུམ་སྦེ་འབདཝ་མས་ཟེར་སླབ་འགྱོཝ་ད་ལུ་མ་པ་དོན་དག་ཅིག་འདི་འོང་ར་འོངམ་མས། དོན་དག་ཅིག་འདི་འོང་ར་འོངམ་མས། ང་གིས་འདི་I always want to know what is that reason. ཨ་ནི་མི་འདི་གིས་ང་ལུ་མ་དགའ་མི་འདི་ག་ཅི་སྦེ་ཨིན་ན། ག་ཅི་སྦེ་ང་གིས་ཨ་ནི་འབད་བཞག་འདི་སླབ་ཡ་སི་སི་སྦེ་མཐོངམ་ཨིན་ན་ཟེར། བི་ཀོཛ་རང་གིས་རང་མ་མཐོང་ནི་འདི་གིས་ང་འདི་ཀོ་མེནཊསི་ལུ་གནམ་མེད་ས་མེད་ཨོ་པཱན་ཨིན། ག་དེམ་ཅིག་སྦེ་མི་གིས་ང་ལུ་ཀོ་མེནཊ་བྱིན་པ་ཅིན་ང་འདི་ཀོ་མེནཊ་འདི་སི་རི་ཡསི་སྦེ་ར་ཊེཀ་འབདཝ་ཨིན་ང་གིས། སོ་ཨ་ནི་སྦེ་འབདཝ་ད་ལུ་ག་ཡང་ཏེ་རང་ཨིམ་པུརུབ་ལེ་ཤ་འགྱོཝ་མས། རོགས་དཔེ་འབད་བ་ཅིན་ང་བཅས་ར་ནཱ་འགོ་ཐོག་དང་པ་BBS་ནང་འོང་མི་གི་ང་བཅས་མར་ཤོ་མ་སྟོན་མི་གི་ཧེ་མ་ཡར་ང་བཅས་ཡར་BBS་ནང་འགྱོ་འབད་བའི་གི་སྐབས་སུ་ལུ་རོགས་ཡར་ཁོང་ར་ཡར་རྫོང་ཁ་གི་ཌི་བེ་ལོབ་མེནཊ་ཌི་པཱརཊ་མེནཊ་ཁོང་ར་ཡར་ལས་སྦེ་རོགས་ཡར་གྱི་སློབ་དཔོན་འདི་གིས་ཨ་ནི་སྦེ་ཨ་ནི་སྦེ་འབད་དགོ་སྨ་རེ་ཨ་ལོ། ཁྱེད་ཀྱིས་ག་དེ་སྦེ་ད་རེས་ནངས་པ་ཁྱེད་ཀྱིས་འབད་བའི་གི་ཞོར་ཁ་ལུ་ང་བཅས་ར་གི་ཁ་འདི་བདག་འཛིན་འབད་ནི་འདི་ཁྱེད་ལུ་གོ་སྐབས་ཡོད་ཟེར། ཏེ་དེ་མེན་གཞན་མི་གིས་དེ་མེན་ཧེ་མ་གཞན་མི་གིས་འབད་བ་ཅིན་འདི་ལུ་འགྲོ་སོང་སོ་སོ་སྦེ་ར་བཏང་སྟེ་འབད་དགོ་ཟེར། ཏེ་ཁྱེད་ཀྱིས་ག་དེམ་ཅིག་སྦེ་ང་བཅས་ར་འབྲུག་པའི་གི་ཁ་འདི་བདག་འཛིན་འབད་ཕན་གྲོགས་ཅིག་འབད་བ་ཅིན་དེ་བ་གནམ་མེད་ས་མེད་རྒྱལ་ཁབ་ལུ་རྒྱབ་སྐྱོར་ཨིན་ཟེར། ཨ་ནི་བཟུམ་གྱི་གསུངམ་ད་འདི་རོགས་གཞན་མི་འདི་ཚུ་གིས་ཏེ་ག་དེ་སྦེ་ཊེཀ་འབད་ག་ང་གིས་ཞུ་ནི་མེད་སྨོ། ད་ཧེ་མ་ལས་ར་ཁོང་ཨ་ནི་བི་རི་ཕིང་འབད་ཡི་ཟེར་སླབ་མས་པ། སླབ་ད་ལུ་དེ་ལས་BBS་གིས་ཨ་ནི་སྦེ་སི་ཊིཀ་འདུག་མས་ལོ་ཡར་ལོ་མར་ལོ་དེ་བཟུམ་ལོ་རྒྱུས་ཐོན་པའི་གི་ལོ་རྒྱུས་ཨིན་པས། དེ་འབདཝ་ད་ང་ར་ལུ་འདི་ང་གིས་མནོ་བསམ་བཏང་སྦེ་ཝའི་ཨིན་པས་སྨ་རེ། ཨ་ནི་འདི་འབདན་ད་རེས་ཨ་ནེམ་ཅིག་ཁར་ལུ་ཏེ་ཝའི་ཕྱི་གླིང་པའི་གི་ཁ་རྐྱབ་འདི་ག་ཅི་འབད་ནི་ཏེ་ཝའི་རང་གི་འབྲུག་པའི་གི་ཁ་རྐྱབ་སྨོ། འབྲུག་པའི་གི་ལྟདམོ་ནང་མས། ཨ་ནི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ང་གོ་སྐབས་ལེགས་ཤོམ་སྦེ་ར་ལེན་ཏེ་ང་ཨ་ནི་ཧེ་མ་ཀི་ལཱསི་7་8་ནང་ལུ་ཕར་སྡོདཔ་ད་ལུ་ཨ་ནི་ཕེ་ལེཤ་ཀཱཌ་ཟེར་བཟོ་ནི་ཡོད་པ་འོ་ང་། ཨ་ནི་ཚུ་བཟོ་སྟེ་ར་ཨ་ནི་རྫོང་ཁ་ལྷན་སྡེ་ལོ་གཞི་བཙུགས་ལོ་ཟེར་ཨ་ནི་ཚུ་ག་ར་ཝརཌ་བའི་ཝརཌ་སྦེ་རེ་རེ་བཞིན་དུ་སྦེ་ལྷབ་ཅི་ཏེ་འོ་ང་། དེ་རུང་གནམ་མེད་ས་མེད་BBS་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འདི་ང་ལུ་ཨ་ནི་བཟུམ་གྱི་རོགས་ཡར་ལས་བསླབ་བྱ་བཟང་པོ་གནང་སྦེ་སྦེ་ང་ར་ད་རེས་ནངས་པ་མནོ་བསམ་བཏང་བལྟཝ་ད་ལུ་རྫོང་ཁ་ཡང་ཨ་ཙི་ཅིག་ཡར་ཡར་ཁྱོད་ཁྱོད་ར་ཁྱེར་ཡོད་ག་མ་ཤེས་ཡ། ལའིབ་འགོ་དང་པ་འགོ་བཙུགས་སྦེ་འབདཝ་ད་ལུ་རྣམ་རྟོག་ལངས་སི་སི་སྦེ་ཁྱོད་ཀ་སམ་ཟེར་མི་ཅིག་ཐོན་ཡར་སོ་མེན་ན། སྨོ། ཀ་སམ་ཁྱོད་ཨ་ནི་སྦེ་ཀ་སམ་ཟེར་མི་ཅིག་ཐོན་ཡར་སོ། ཏེ་མ་པ་ཚེ་རིང་ཨ་ནི་མི་གིས་མར་ལས་ནེ་གེ་ཊིབ་ཀོ་མེནཊསི་ཁྱོད་ར་ལུ་མ་དགའཝ་ག་དེ་སྦེ་འོང་རུང་ཁྱོད་ཨ་ནི་གནམ་མེད་ས་མེད་ཁྱོད་ར་གིས་ཁྱོད་ར་ཁྱོད་ར་ཅོག་ཁུ་རྐྱབ་ནི་གི་མནོ་བསམ་བཏང་། ཏེ་དེ་ལས་ཕྱི་འདི་ཁོང་གིས་ང་ལུ་མ་དགའ་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་རང་གིས་རང་སྨོ་ཅོག་ཁུ་རྐྱབ་ནི་གི་རྩིས་རྐྱབ་མི་འདི་མང་ཤོས་ཀྱིས་འབད་མི་ཚུགས་པ་ནི། ཨ་ནི་ག་གིས་འབད་ཚུགས་ཟེར་བ་ཅིན་ཨ་ཙི་རེ་ཆོས་ཧ་གོ་མི་ཆོས་ཀྱི་སྐོར་ལས་དེ་ལས་ཕྱི་ང་བཅས་ར་སྒོམ་ཉམས་ལེན་གྱི་སྐོར་ལས་ཧ་གོ་མི་ཨ་ནི་ཚུ་གིས་རྐྱངམ་ཅིག་ཨ་ནི་ཨ་ཙི་ཨ་ནི་ཚུ་གིས་རྐྱངམ་ཅིག་ཤེས་ཚུགསཔ་ད། ག་ཅི་སྨོ་ཟེར་བ་ཅིན་ཨ་ནི་ང་བཅས་ར་སེལཕ་རི་ཨ་ལའི་ཟེ་ཤཱན་སྨོ། རང་གི་སྐྱོན་འདི་འཚོལ་དགོ་པ། ང་ཡང་ཨ་ནི་སྦེ་ཨིན་ལགས། ཕར་ལོགས་མི་འདི་གིས་མང་ཤོས་ར་གནམ་མེད་ས་མེད་ཅིག་མ་དགའཝ་སྐྱེས་ཏེ་གིས་འོངམ་ཨ་ལས། སྐྱོན་འདི་ཕར་འཚོལ་ནི་མེན་པར་ཝའི་གནམ་མེད་ས་མེད་མ་དགའ་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་རང་གིས་རང་དྲི་བ་ཅིག་བཀོད། ད་ཁོ་གིས་ང་ལུ་མ་དགའ་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་མི་འདི་རང་གིས་རང་ལུ་དྲི་བ་བཀོད་དེ་སྦེ་ཨ་ནི་འཚོལ་བལྟཝ་ཨིན་ལགས། ཨིན་པས་འོ་ཨིན་པས། That is so nice. That is so nice. It is གནམ་མེད་ས་མེད་ཨོ་གི་ནི་ཨེ་པྲོཆ་ལེགས་ཤོམ་འདུག། ང་གིས་འདི་ཕྲང་སྟེ་ར་ཞུ་བ་ཅིན་ཨོ་དཀོན་མཆོག་ཁྱོད་ར་དང་གཅིག་ཁར་ང་ཧེ་མ་འདི་གནམ་མེད་ས་མེད་འབྲེལ་བ་མེད། ཕྲང་སྟེ་ར་སླབ་གེ་སྨོ། ཨོ་ཨིན་མེན་ན་ང་བཅས་གཉིས་ཧེ་མ་གནམ་མེད་ས་མེད་འབྲེལ་བ་མེད། དེ་འབདཝ་ད་ལུ་ད་རེས་ཨོ་དང་གཅིག་ཁར་ཕྱད་སྦེ་སྦེ་ཁ་ཙ་ཁ་ཉིནམ་ང་བཅས་ར་ཕྱི་རུ་ཁྲེ་ཁྲེ་ཤོ་གི་ཧེ་མ་ཁྲེ་ཁྲེ་ཤོ་གི་ཤུལ་མ་ང་བཅས་ར་ཇ་རེ་འཐུང་ཨོ་ཁྱོད་ར་དང་གཅིག་ཁར་བློ་སླབ་ད་འབདཝ་ད་ལུ་I was really interested to know about all the thoughts that is coming in your head. གནམ་མེད་ས་མེད་ཨོ་ཁྱོད་ར་གི་མགུ་ཏོ་ནང་ལུ་ཨིན་ཊེ་རེསི་ཊིང་པོརོ་སེསི་ཅིག་ཧེ་པེན་འབད་དེ་འབད་ད་རེས་ནངས་པ། གནམ་མེད་ས་མེད་ང་འདི་ཨ་ནི་སེམས་དགའ་ཡི། མི་མངམ་ར་ཨ་ནི་མི་འགྱོ་ཨོ་མངམ་གིས་ར་ཨ་ཙི། ཡ་ཚེ་རིང་བར་ན་ཀོ་ལས་ཁྱོད་ཀྱིས་ཨ་ནི་ཁྱོད་ཀྱིས་ད་ཡར་ལས་སྦེ་ཧ་ད་གའུ་འདི་ཚར་ཅིག་འཐེན་གནང་ཟེར་ལོག་ཅི་ར་རི་ཀུ་ཨེསཊ་འབད་དེ། ད་ར་ཨ་ནི་ཉན་ནི་གི་དོན་ལུ་ཁྱོད་ཚར་ཅིག་འཐེན་ད་ཝའི། ཁྱོད་འཐེན་ད་ང་གིས་ཚར་ཚར་གྱེན་ད་གེ། ཡར་ལས་སྦེ་ཧ་ད་གའུ་འདི་གི་ཊར་ནང་འགྱོ་མི་བཏུབ་འོང་ས་མེན་ན་ཁོ་རེ། བཏུབ་པོ། ང་ནི་གི་ཊར་ནང་དཀྲོག་བཏང་མི། ཡ།